ལགས་སོ། ད་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ཏེ་བསོད་ནམས་སྟོབས་རྒྱས་ང་གི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་མ་གཞི་གིས་ང་བཅས་ར་འབྲུག་མི་ཡོངས་ཀྱིས་ཏེ་མ་མཁྱེནམ་དང་མ་གཟིགསཔ་ཅིག་ག་ནི་མེད་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ད་རུང་ར་རྒྱལ་རབས་ཅན་གྱི་ལོ་ཏེ་13པའི་གི་ཏེ་རྒྱལ་ཡོངས་ཚོགས་འདུ་གི་བཙག་འཐུ་འདི་ཏེ་ཧ་ལམ་སྦོ་ལོགས་ཁར་ལུ་ཏེ་ལྷོད་དེ་གི་ཡོདཔ་ལུ་བརྟེན་ཏེ་གི་སྦེ་ད་ཁག་ཆེ་ཤོས་ཅིག་ང་བཅས་ཀྱི་ཏེ་ཁྱད་ཚད་ལྡན་པའི་གི་ཚོགས་རྒྱན་བཙུགས་མི་འབད་རུང་འདྲ་འབྲུག་མི་ཡོངས་འབད་དེ་ར་འབད་རུང་འདྲ་ད་ང་བཅས་ར་གི་འབྲུག་རྒྱལ་ཁབ་འདི་ནང་གི་སྲིད་ཚོགས་ཏེ་སྲིད་དོན་ཚོགས་པ་ཚུ་གི་ཁ་ཐུག་ལས་ཏེ་ཁོང་ལུ་ལྟ་བ་དང་གཞི་རྩ་ཚུ་ག་དེ་སྦེ་ར་ཡོད་ག་ཟེར་ཏེ་ཁས་བླངས་ཚུ་ག་དེ་སྦེ་ར་ཡོད་ག་ཟེར་ཏེ་དེ་ཡང་ད་ང་བཅས་ར་མི་སེར་ཚུ་གིས་ད་གཞུང་ག་ཏེ་ཡར་བཀོད་ནི་ཨིན་ན་གི་ཏེ་གདམ་ཁ་རྐྱབ་ནི་དང་ཏེ་ལྡོག་ཕྱོགས་ག་བཀོད་ནི་ཨིན་ན་གི་གདམ་ཁ་རྐྱབ་ནི་ནང་གནམ་མེད་ས་མེད་ཁག་ཆེཝ་གི་ཏེ་དོན་ཚན་ཅིག་ཨིནམ་ལུ་བརྟེན་ཏེ་གི་སྦེ་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་སྲིད་ཚོགས་ཀྱི་ཏེ་གཙོ་འཛིན་ཚུ་དང་གཅིག་ཁར་ལུ་ཏེ་ང་བཅས་ཀྱིས་དྲི་ལན་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་དེ་སྦེ་ཕུལ་དོ་ཞུ་ནི་ལགས། ད་ད་རེས་ཀྱི་ཐད་ཁར་འབད་བ་ཅིན་ཏེ་འབྲུག་མཉམ་རུབ་ཚོགས་པ་གི་གཙོ་འཛིན་ཏེ་བློ་གྲོས་ཚེ་རིང་ནཱ་བྱོན་ཏེ་གི་སྦེ་ཞུ་ནི་ལགས། ཏེ་དང་པ་ར་ཏེ་ནཱ་གཙོ་འཛིན་ལུ་ཏེ་ག་ཅི་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། རྒྱང་བསྒྲགས་ཁ་ཐུག་ལས། ད་ཐད་ཀར་དུ་ད་ང་བཅས་ག་ར་ལུ་ད་སྲིད་ཚོགས་ཞིབ་ཆ་ར་གི་ཏེ་གཙོ་འཛིན་ཚུ་ལུ་ར་དྲི་བ་འདི་ཧ་ལམ་ཅོག་ར་འཐད་ཅིག་སྦེ་ཏེ་འགོ་བཙུགས་འབདཝ་ད་ལུ་དང་པ་ར་ད་སྤྱི་ལོ་2018ཀྱི་ཏེ་13པའི་གི་རྒྱལ་ཡོངས་ཚོགས་འདུ་གི་འགོ་ཐོག་བཙག་འཐུ་འདི་ད་རནམ་ལུ་བརྟེན་ཏེ་གི་སྦེ་འབྲུག་མཉམ་རུབ་ཚོགས་པ་འདི་ད་གྲ་སྒྲིག་ག་དེ་སྦེ་ར་ཚུད་དེ་ཡོད་ག་ཟེར་མི་ཅིག་དང་པ་སྤྱིར་བཏང་ལུ་ལགས། ལགས། ད་དང་པ་ར་བསོད་ནམས་ཁྱོད་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་ནཱ་རྒྱང་མཐོང་གཟིགས་གནང་མི་ང་བཅས་རྒྱལ་ཁབ་དང་ཏེ་རྒྱལ་ཁབ་ཕྱི་ལས་ཕར་བཞུགས་མི་ཚུ་ག་ར་ལུ་ཏེ་ང་ལས་སྐུ་གཟུགས་བཟང་པོ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་འབྲུག་མཉམ་རུབ་ཚོགས་པ་འདི་ནངས་པ་གནངས་ཚེ་གི་བཙག་འཐུ་ནང་ལུ་ག་དེམ་ཅིག་གྲ་སྒྲིག་ཡོད་ག་ཟེར་མི་འདི་ཏེ་ད་ང་གིས་འབད་བ་ཅིན་ང་བཅས་ད་ད་རིས་ནངས་པ་ལས་མེན་ཟེར་ཞུ་ནི་སྦེ་ལགས། ཧེ་མ་ལས་ར་ང་གཞན་ཁ་ལས་ཕར་གཡུས་བཤལ་འགྱོཝ་ད་དེ་སྦེ་ར་སླབ་ཅི། ཨ་ནི་བཙག་འཐུ་གི་ལས་རིམ་འདི་སྒྲིགཔ་ད་ཏེ་རྩེདམོ་རྒྱུ་ར་རྒྱལ་དོན་དག་ཟེར་མི་འདི་ཨིན་ཟེར། ང་བཅས་ཀྱིས་ཏེ་ནངས་པ་རྩེདམོ་རྩེ་ས་བཟུམ་སྦེ་མི་བཏུབ་པས་ཟེར་འབད་ནི་འདི་གིས་ང་བཅས་2013གྱི་བཙག་འཐུ་འདི་མཇུག་བསྡུ་སྟེ་ང་བཅས་ར་ལམ་ལུགས་ཅིག་ལས་སྦེ་མ་འགྱོ་ཟེར་ལས་ར་དེ་ནངས་པ་ལས་ར་སྡོད་དེ་གི་སྦེ་ཁྱིམ་མེད་ལོ་70མེད་རུང་སང་ཕོད་ཡོད་ཟེར་སླབ་དོ་བཟུམ་སྦེ་ཏེ་ང་བཅས་2018ཀྱི་དོན་ལུ་དམིགས་ཡུལ་བསྐྱེད་དེ་གི་སྦེ་ལཱ་འབད་དེ་སྡོདཔ་ཅིག་འབད་ནི་འདི་གིས་ཏེ་ང་བཅས་འདི་ཧེ་མ་ལས་ར་ད་འདེམས་ངོ་དང་ལྟ་བ་དམིགས་ཡུལ་ང་བཅས་རའི་ཁས་བླངས་གསལ་བསྒྲགས་འདི་ཚུ་ཏེ་ག་ར་གྲ་སྒྲིག་ཡོད་ཟེར་ཞུ་ནི་སྦེ། ད་རུང་ང་རའི་གི་ཆ་རོགས་ཌོག་ཊར་རྟ་མགྲིན་ཧེ་མ་ཁོ་སྲིད་འཛིན་སྦེ་བཞུགས་པའི་སྐབས་ལུ་ཏེ་རྫོང་ཁག་20མང་ཤོས་ནང་བཤལ་སོང་། མི་སེར་དང་གཅིག་ཁར་དྲི་བ་དྲིས་ལན་འབད། ལན་སྲིད་འཛིན་ང་འབད་དགོ་པས་ཟེར་ང་གིས་ཏེ་བདག་རྐྱེན་འདི་ང་གིས་འབད་ཚར་སྦེ་ལན་ཚརཝ་ད་ད་རུང་ང་གིས་རྫོང་ཁག་19ད་ཐིམ་ཕུག་ཨ་ཙི་ཙི་བཤལ་མ་ཚར་ལགས། ཁ་ཙ་ཁ་ཉིནམ་ཚུན་ཚོད་ང་གིས་རྫོང་ཁག་19རྒེད་འོག་ཡོདཔ་ཅིག་195དེ་ཅིག་ང་ག་ར་བཤལ་ཏེ་དྲི་བ་དྲིས་ལན་འདི་ཚུ་འབད། མི་སེར་དང་ཕྱད། ཁས་བླངས་གསལ་བསྒྲགས་འདི་ཚུ་གྲ་སྒྲིག་འབད་སྦེ་ད་བཙག་འཐུ་འདི་ནངས་པ་ར་ཨིན་རུང་བཏུབ་པས་ཟེར་མནོ་སྟེ་ཡོད་ཟེར་ཞུ་ནི་སྦེ་ལགས། ལགས། ད་ཁག་ཆེ་ཤོས་ཅིག་ད་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ར་ཨིན། མ་གཞི་གིས་ད་མདང་ཞག་ཁམས་ལུ་ང་བཅས་ཀྱིས་ལས་རིམ་མང་རབས་ཅིག་འགོ་འདྲེན་འཐབ་འབདཝ་ད་ལུ་ཏེ་ནཱ་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ད་ངོ་ཚབ་ཚུ་བྱོན་ཏེ་གིས་མ་གཞི་གིས་མི་མང་ལུ་ཏེ་ཞུ་གནང་སྟེ་ཨིན། དེ་ག་ར་འབད་རུང་ད་ནཱ་གཙོ་འཛིན་གྱི་ཁ་ཐུག་ལས་སྦེ་ད་འབྲུག་མཉམ་རུབ་ཚོགས་པ་གི་ལྟ་བ་དང་གཞི་རྩ་འདི་ངོ་མ་ག་ཅི་ཨིན་ན་ཟེར་མི་ཅིག་ད་རུང་ལགས། ལགས། ད་ནི་ད་ལྟ་བ་དང་གཞི་རྩ་འདི་ག་ཅི་ཨིན་ན་ཟེརཝ་ད་དེ་གི་ལན་འདི་མ་ཞུ་ཧེ་མ་ང་ཚིག་དེ་ཅིག་ཞུ་ནི་ཡོད་པས་ལགས། ལགས། ང་བཅས་ནཱ་ད་སྲིད་ཚོགས་ནང་བཅའ་མར་གཏོགས་མི་འདི་ཚུ་ག་ར་ཨིན་རུང་ཁ་གིས་གཅིག་སླབ་ལག་པ་གཅིག་འབད་ནི་འདི་གིས་འོང་མས་ལགས། འདས་པའི་ལོ་10ཐམ་ནང་ལུ་དེ་སྦེ་ཡར་སོང་འདི་གིས་འོང་མས། ང་བཅས་ཀྱིས་ག་དེམ་ཅིག་ང་བཅས་ར་བརྩོན་ཤུགས་བསྐྱེད་དེ་ཧིང་དྭངས་མའི་དཀྱིལ་ལས་ལོ་རྒྱུས་སླབ་རུང་ར་མི་སེར་མང་ཤོས་ཀྱིས་ཆ་མི་བཞག་པས་ཟེར་ཞུ་ནི། ཁོང་ར་བོཊ་དགོ་ནི་སྦེ་ཏི་རུ་ཁོ་གི་ཤེས་ཚད་ཁོ་གི་ཤེས་ཐོག་འདི་ཁོ་གི་ལོ་རྒྱུས་འདི་ཁོ་གི་པོ་ལི་ཊིཀསི་འདི་ཟེར་ཨ་ནི་སླབ་མས་པ་ལགས། ཨ་ནི་འབད་ནི་འདི་གིས་ཏེ་ཁྱོད་ལན་འདི་མ་ཞུ་ལས་ང་ཞུ་ནི་ཁ་ཡང་ཟཝ་མས་ཟེར་ཞུ་ནི་སྦེ་ཨིན་ལགས། ད་མ་པ་ང་བཅས་ལྟ་བ་དང་གཞི་རྩ་འབད་བ་ཅིན་ཏེ་མི་སེར་དམངས་ལུ་ཕནམ་ཅིག་ང་བཅས་ར་རྒྱལ་ཁབ་ལུ་འཕྲལ་དང་མཇུག་ལུ་ཕནམ་ཅིག་མནོ་བསམ་བཏང་སྟེ་ར་འབད་ཡི་ཟེར་ཞུ་ནི་སྦེ། དུས་ཅི་ང་བཅས་མཉམ་རུབ་ཚོགས་པ་གིས་ང་བཅས་ལྟ་བ་འདི་ག་དེ་སྦེ་བརྩམས་བཞག་ཡི་ཟེར་བ་ཅིན་ང་བཅས་རྒྱལ་ཁབ་ནང་མི་ཡོད་མི་དང་མེད་མི་བར་ན་ཁྱད་པར་འདི་མང་སུ་མང་སུ་འགྱོ་དེས་ཟེར་ལགས། ད་ཨ་ནི་འདི་ཏེ་ང་བཅས་ར་དོན་ཅིག་ར་བོཊ་དགོ་ནི་གི་གནས་སྐབས་བསྟུན་ནི་སླབ་སླབ་མེན་ལགས། ང་བཅས་ར་གིས་ཏེ་ཁ་སྐོང་དྲི་རུང་ཡང་དེ་སྦེ་མས། མིག་གིས་མཐོང་རུང་ཡང་དེ་སྦེ་མས། ཏེ་ང་བཅས་ར་ཁ་ཙ་ཁ་ཉིནམ་གི་ཞིབ་འཚོལ་ནང་ལུ་ཡང་རྒྱལ་ཁབ་ནང་ལུ་མི་ཕྱུགཔོ་དང་སྤྱང་ཀ་གི་བར་ན་འདི་ཁྱད་པར་འདི་མང་སུ་ཅིག་ཡར་སོ་ཡི་ཟེར་མི་འདི་ཐོན་ཡི་ལགས། ད་ཨ་ནི་འབད་ནི་འདི་གིས་ར་ཏེ་ང་བཅས་ཀྱིས་དུས་ཅི་གི་དམིགས་ཡུལ་འདི་ཨ་ནི་སྦེ་བསྐྱེད་དེ་གིས་སྦེ་ང་བཅས་ཀྱིས་གོ་སྐབས་ཅིག་ཐོབ་ཆེ་བ་ཅིན་ལཱ་ག་ཅི་འབད་རུང་འཆར་གཞི་ག་ཅི་བརྩམ་རུང་ཏེ་ང་བཅས་ཀྱིས་མར་འོག་ཡོད་མི་གི་མི་སེར་ཚུ་ཉམ་ཆུང་འདི་ཚུ་ག་དེ་དྲག་དྲག་ཡར་འཐེན་ནི་གི་གནས་སྐབས་སྒྲིག་དགོ་པས་ལགས། ཏེ་རོགས་ཡོད་མི་འདི་ཚུ་ཏེ་རོགས་བསོད་ནམས་ཀྱིས་གྲུབ་གྲུབ་མི་འོང་ལགས། ཏེ་རྒྱབ་སྐྱོར་ག་དེ་དྲག་དྲག་ཕུལ། མ་གིས་ནི་ང་བཅས་ཡར་སེང་ཚུགས་པ་ཅིན་ཟེར་གྱི་སྨོན་ལམ་དེ་སྦེ་བཏབ་དོ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ད་ཅི་ལགས་ད་ནཱ་གཙོ་འཛིན་གྱི་ཁ་ཐུག་ལས་ཏེ་མ་གཞི་གིས་ཡོདཔ་དང་མེདཔ་གི་ཁྱད་པར་འདི་མ་པ་འབད་ནི་ཟེརཝ་ད་ང་བཅས་ར་གི་འབྲུག་མི་སྤྱིར་བཏང་གི་ད་མནོ་བསམ་དང་ད་དོགས་པ་འདི་ག་དེ་སྦེ་འདུག་ཟེར་བ་ཅིན་ད་མཉམ་རུབ་ཚོགས་པ་གིས་ད་ཡོདཔ་དང་མེདཔ་གི་ཁྱད་པར་འདི་ཏེ་མ་པ་འབད་ནི་ཟེརཝ་ད་ལུ་ད་རྒྱུ་དང་ཏེ་དངུལ་ལུ་ཏེ་གཙོ་བོ་འདི་བཟུམ་ཅིག་གིས་ད་མེད་མི་ཚུ་ལུ་ཏེ་ཏི་རུ་འདི་ཚུ་བྱིན་ད་རྒྱུ་ནོར་འདི་ཚུ་བྱིན་ཏེ་བགོ་བཤའ་རྐྱབ་སྟེ་གིས་སྦེ་ད་འགྲན་ཟླ་བཟོ་ནི་གི་མནོ་བསམ་ཅིག་བཏང་བ་དེ་སྦེ་ཨིན་ན་ཡང་ན་ཞབས་ཏོག་གི་ཁ་ཐུག་ལས་སྦེ་ཨིན་ན་ག་དེ་སྦེ་ཨིན་ན་ཟེར་མི་ཅིག་ཡང་ཨ་ཙི་ཁ་གསལ་དགོ་ནི་མས་པ་ལགས། ཏེ་ང་བཅས་ཀྱི་མཉམ་རུབ་ཚོགས་པ་གི་དམིགས་ཡུལ་འདི་ང་བཅས་ར་བློ་ཅིག་སླབ་རུང་ཡང་འདྲ་ལཱ་ཅིག་འབད་རུང་འདྲ་ད་མི་སེར་ལུ་ང་བཅས་ཀྱི་དམིགས་ཡུལ་འདི་ག་དེ་སྦེ་བསྐྱེད་དོ་ཟེར་བ་ཅིན་ཏེ་ཉ་བཟུང་མེདཔ་ཅིག་ཉ་བཟུང་ནི་སྟོནམ་བྱིན་ནི་ཨིན་ཟེར་ལགས། ང་བཅས་ཕར་ལུ་འདི་ཁོ་ར་གིས་ཉ་བཟུང་ཤེསཔ་ཅིག་ང་བཅས་ཀྱིས་བཟོ་ད་པ་ཅིན་ཉ་འདི་ཁོ་ར་གིས་བཟུང་ཟ་ཚུགས་ཟེར་གྱི་དམིགས་ཡུལ་བསྐྱེད་དོ་ཞུ་ནི་སྦེ། འཆར་གཞི་དང་ལས་སྣ་འཆར་གཞི་ག་ཅི་བརྩམ་རུང་མི་སེར་ཚུ་ཁོང་ར་གིས་ཁོང་ར་ལཱ་འབད་ལྟོ་ཟ་ཚུགསཔ་ཅིག་ཁོང་ར་གིས་ཁོང་ར་དབང་པོ་འོང་ཚུགསཔ་ཅིག་བཟོ་ནི་གི་གནས་སྐབས་སྟོན་དགོ་པས་ཟེར་ལགས། ད་ལྟོ་ང་བཅས་ནང་ལུ་དེ་སྦེ་ཏེ་མི་སེར་ཉམ་ཆུང་འདི་ཚུ་ལུ་ལཱ་འབད་ལྟོ་ཟ་ནི་མེད་ཟེར་གྱི་སྲིད་བྱུས་འདི་མེད་ལགས། དེ་འབདཝ་ད་ལུ་དེ་སྦེ་ཡོདཔ་བཟུམ་སྦེ་ལགས། ད་ཐ་ན་ང་བཅས་ར་གཡོག་ཅིག་འཚོལ་དགོ་རུང་གཡོག་མ་ཐོབ་པའི་ཨ་ལུ་ཚུ་ག་ར་གཡུས་ཁ་གི་ཕམ་ཉམ་ཆུང་ཚུ་གིས་ཨིན་ལགས། བེངཀ་ནང་ལས་ལོན་ཅིག་ལེན་དགོ་རུང་གཏམ་ཅིག་སྟོན་དགོ་པ་ཅིན་གཏམ་མེད་ཞིནམ་ལས་ལོན་མི་ཐོབ། ལོན་མེད་ཞིནམ་ལས་ལཱ་འབད་ས་མི་ཚུགས། རོགས་ཡོད་མི་ཅིག་གིས་གཏམ་སྦོམ་སྦེ་ཡོད་ཞིནམ་ལས་གཏམ་ཡང་སྦོམ་བཙུགས། ལོན་ཡང་ལཱ་སྦོམ་སྦེ་ལེན། ལཱ་ཡང་སྦོམ་སྦེ་འབད་ཚུགས་པས་ལགས། ད་ཨ་ནི་བཟུམ་འབདཝ་ད་ང་བཅས་ཀྱིས་འཆར་གཞི་ག་ཅི་བརྩམ་རུང་ང་བཅས་རྒྱལ་ཁབ་ནང་མི་མང་ཤོས་སོ་ནམ་གྱི་ལཱ་འབད་སྡོད་མི། སོ་ནམ་གྱི་ལཱ་འབད་མི་ལུ་རྒྱབ་སྐྱོར་སྒྲིང་སྒྲི་སྦེ་འབད་ཞིན་ན་ཁོང་གི་མཐུན་རྐྱེན་གྱི་འོང་འབབ་ཅིག་སྒྲིང་སྒྲི་སྦེ་བཟོ། མཐུན་རྐྱེན་གྱི་འོང་འབབ་འདི་ཁོང་གི་ལག་པར་ལྷོད་པའི་སྒང་ལས་ཏེ་བཙོང་ས་གི་ཚ་གྱང་མ་པ་ལས་ར་མེདཔ་སྦེ། ད་དུས་ཅི་ངེའི་སྐྱེ་བ་ཏེ་ང་གིས་ཊརཀ་15་དེ་ཅིག་ཐོབ་ཅི། ག་དེ་སྦེ་བཙོང་ན་མ་ཟེར་ཚ་གྱང་ལང་མ་དགོ་པས། མི་སེར་ལུ་ང་བཅས་ག་ཅི་སླབ་ནི་སྨོ་ཟེར་བ་ཅིན་ཁྱོད་ར་སོ་ནམ་གྱི་ལཱ་འདི་འབད་དེ་སྦེ་མཐུན་རྐྱེན་འདི་ར་འཇོབ་འཇོབ་བཟོ་ད། ག་དེམ་ཅིག་ཐོན་རུང་ང་བཅས་གཞུང་གིས་ལེན་གེ་ཟེར། ང་བཅས་གཞུང་གིས་ཉོ་གེ། ཁྱོད་བཙོང་ས་ས་གོ་ཅིག་ང་བཅས་ཀྱིས་བཟོ་བཞག་འོང་ཟེར་འབད་ད་པ་ཅིན་རང་གི་ལཱ་འབད་ལྟོ་ཟ་ནི་གི་གོ་སྐབས་འདུག་པ་ལགས། ད་ལྟོ་འདི་དང་པ་ཅིག་ལུ་ལཱ་འབད་གྲུབ་འབྲས་ཐོབ་མི་ཚུགས་པས་ལགས། ཐོབ་ཚར་སྒང་ལས་ཏེ་བཙོང་ས་ས་གོ་མིན་ནུག། ཐ་ན་ཐེ་རེ་སྐབས་འདི་ཧེ་མ་ཡར་ལཱ་འབད་སྡོད་པའི་ང་གིས་ཏེ་རྒྱུ་ག་དེམ་ཅིག་ཡོད་ག་མ་དངུལ་ཁ་གསག་ག་དེམ་ཅིག་ཡོད་ག་དེ་ཅིག་ར་མ་ཐོབ་པར་སྡོདཔ་མས་ལགས། ས་ཚུ་ང་བཅས་ཀྱིས་མནོ་བསམ་ཅིག་ལེགས་ཤོམ་སྦེ་བཏང་བལྟཝ་ད་ད་ཡོདཔ་དང་མེད་པའི་དཀའ་ངལ་འདི་ད་ལྟོ་སེལ་མ་ཚུགས་པ་ཅིན་ཡུདཔ་ཅིག་ལས་འདི་ཨ་ནི་སེལ་མ་ཚུགས་པའི་གི་གདོང་ཁ་གུ་ལྷོད་ནི་ཡོད་པ་ལགས། ད་ཨ་ནི་སྦེ་འགྱོ་ང་ལས་སེལ་ར་མི་ཚུགས་ནི་མས་ཟེར། ད་ང་བཅས་ཀྱིས་ཁྱོད་ར་སླབ་དོ་བཟུམ་སྦེ་ག་ར་ཏི་རུ་བྱིན་སྦེ་ཕྱུགཔོ་བཟོ་བཞག་ནི་ཟེར་མེན་མ་ཤེས་ན། ད་ཉ་བཟུང་སྦེ་མེདཔ་ཅིག་ཨིན་ཟེར་ལགས། ཉ་བཟུང་ནི་སྟོནམ་ཅིག་ཨིན་ཟེར། ད་ཨ་ནི་གི་དམིགས་ཡུལ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ཁག་ཆེ་ཤོས་ཅིག་ད་ཁས་བླངས་གསལ་བསྒྲགས་འབདཝ་ད་ལུ་ད་ད་རེས་ག་ར་འདི་ད་ལྟོ་ཟེར་ཁ་ཐུག་ལས་མི་མང་ལུ་ཞུ་ཡང་མི་ཚུགས། ཨ་ནི་འབདཝ་ད་འདི་ནང་ལས་གཙོ་རིམ་སྒྲིག་སྒྲིག་སྦེ་ཁག་ཆེ་ཤོས་གཅིག་གཉིས་དེ་ཅིག་ད་ག་ཅི་ཏེ་མཉམ་རུབ་ཚོགས་པ་འདི་ནང་ལུ་གཙོ་རིམ་ནང་ཚུད་དེ་ཡོད་ག་ཟེར་མི་ཅིག་ལགས། ལགས། མ་པ་ང་བཅས་དམིགས་ཡུལ་འདི་ད་ཡོདཔ་དང་མེད་པའི་གི་ཁྱད་པར་འདི་ཉུང་སུ་བཟོ་ནི་ཟེར་ཡོད་ལགས། ཏེ་གཙོ་རིམ་དང་པ་འདི་ར་གཙོ་རིམ་དང་པ་འདི་གིས་ར་ང་2013་ནང་ལུ་ཏེ་སྲིད་ཚོགས་ནང་འཛུལ་དགོཔ་ཐལ་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ང་བཅས་མཉམ་རུབ་ཚོགས་པ་གི་ཁས་བླངས་གསལ་བསྒྲགས་ཀྱི་གཙོ་རིམ་དང་པ་འདི་གིས་ར་དུས་ཅི་2018་ནང་ང་ཌོག་ཊར་བློ་གྲོས་ཏེ་སྲིད་འཛིན་སྦེ་འབད་དགོ་པའི་གི་གནས་སྐབས་ཐོན་སོ་ཡི་ཟེར་ཞུ་ནི་སྦེ། ཨ་ནི་ང་བཅས་གཙོ་རིམ་དང་པ་འདི་ར་ང་བཅས་སྨན་ཁང་གི་ལས་རིམ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཡོདཔ་དང་མེད་པའི་བར་ན་ཁྱད་པར་འདི་ག་ཅི་ལས་ར་ཨིན་རུང་བཟོ་དགོ་པས། དེ་འབདཝ་ད་གཙོ་རིམ་དང་པ་འདི་སྨན་ཁང་གི་ཧོངས་ལས་སྦེ་བཟོ་ནི་སྦེ་ཨིན་ཟེར། ག་ཅི་སྨོ་ཟེར་བ་ཅིན་ང་བཅས་ར་ད་ནད་གཞི་ཅིག་བལྟ་སྟེ་ར་མི་སྤྱང་ཀ་ཅིག་ནང་ཕྱུགཔོ་ཅིག་ནང་ཤེསཔ་འགྱོ་དོ་ལགས། ནད་གཞི་ཅིག་བལྟ་སྟེ་ར་གཡུས་ཁ་གི་མི་ཅིག་ནང་ཁྲོམ་ཁ་གི་མི་ཅིག་ནང་ཤེསཔ་འགྱོ་དོ་ཟེར་ཞུ་ནི་སྦེ། ཨ་ནི་ང་བཅས་ར་སྨན་ཁང་གི་སྲིད་བྱུས་ཀྱིས་སྦེ་ཨིན་མས་ཟེར། མི་རློབས་འདི་མང་ཤོས་གཡུས་ཁར་སྡོདཔ་མས། གཡུས་ཁར་སྨན་ཆ་ཆུང་བ་བི་ཨེཆ་ཡུ་ཅིག་ར་ཨིན་མས། ནད་གཞི་འདི་ཚུ་ག་ར་དུས་ཚོད་ནང་མ་ལྷོད་པ་ཅིན་ཕྱིས་པས། ང་བཅས་འབད་སར་ལྷོདཔ་ལས་ནདཔ་མང་ཤོས་ང་བཅས་ཀྱིས་བཅོ་ཁ་རྐྱབ་མ་ཚུགསཔ་སྦེ་འོངམ་མས་ལགས། ད་ཨ་ནི་འབད་ནི་འདི་གིས་ཏེ་སྨན་ཁང་གི་ལས་རིམ་འདི་ང་བཅས་ཀྱི་རྫོང་ཁག་20་རྒེད་འོག་205་ནང་ལུ་མི་སེར་ཚུ་ནཝ་ཚཝ་འབདཝ་ད་འབདན་ཚ་གྱང་ལང་མ་དགོཔ་ཅིག། ནད་གཞི་གི་ཐད་ཁར་ལྷོདཔ་ད་འབདན་མི་ཡུལ་མིའི་ནད་གཞི་ཅིག་ཟུག་གནམ་མེད་ས་མེད་ཡོདཔ་བཟུམ་ཅིག་དང་གཡུས་ཁ་གི་ནད་གཞི་ཅིག་ཟུག་གནམ་མེད་ས་མེད་མེདཔ་བཟུམ་མའི་གི་ཚོར་སྣང་བྱུང་མ་དགོཔ་ཅིག། ཚ་གྱང་ལང་མ་དགོ་པའི་ལས་རིམ་ཅིག་ཡོད་ཟེར་ཞུ་ནི་སྦེ། ཏེ་མ་དངུལ་ལས་འབད་རུང་ང་བཅས་ར་གཡུས་ཁ་གི་མི་ཅིག་གི་མཁྲིས་པའི་ནང་རྡོ་ཅིག་ཡོད་པ་ཅིན་ཨ་ནཱ་ཐིམ་ཕུག་ལུ་མ་འོང་དགོ་ལགས། ཐིམ་ཕུག་སྨན་ཁང་རྐྱངམ་ཅིག་ར་གཞན་ཁར་ག་ཏེ་སྟོན་ཚུགས་མི། བཀྲ་ཤིས་སྒང་ལས་མི་ཅིག་གིས་ཐིམ་ཕུག་འོང་ཨོ་པ་རེ་ཤཱན་རྐྱབ་ལོག་ཕར་ལྷོད་ཏི་རུ་20000ལྷོད་ནི་མེད་པ་ཅིན་འོང་མི་ཚུགས་ལགས། ཨ་ནཱ་ཕར་བཞུགས་མི་མི་ཅིག་གིས་འབད་བ་ཅིན་ཏི་རུ་20ཅིག་འགྲོ་སོང་མི་འགྱོ་ཟེར་ཞུ་ནི་སྦེ། ཨ་ནི་གིས་འབད་ནི་འདི་གིས་ར་ང་2013་ནང་སྲིད་ཚོགས་ནང་འདི་གི་འཛུལ་འཛུལ་དུས་ཅི་ང་མཉམ་རུབ་ཀྱི་སྲིད་འཛིན་འབད་དགོ་མི་འདི་ཏེ་གླང་མི་གཙོ་གླང་པོའི་གཙོ་བོ་ཟེར་སླབ་དོ་བཟུམ་སྦེ་སྨན་ཁང་གི་ཞབས་ཏོག་འདི་སྒྲིང་སྒྲིང་བཟོ་དགོ་པ་ཅིན་ད་ང་ཅིག་དྲག་འོང་ཟེར་ཆ་རོགས་ཚུ་གིས་ལོག་ཅི་ལོག་ཅི་སྡོད་མ་སྟེར་བར་ཏེ་ང་ར་གིས་ཁ་གསལ་གསལ་ཨིན་ཟེར་ཞུ་ནི་སྦེ་ཨིན་ལགས། ད་དམིགས་ཡུལ་འདི་ང་བཅས་ཀྱི་དང་པ་འདི་ང་བཅས་ཀྱི་ཏེ་ཞབས་ཏོག་ཡོད་ཟེར་ཞུ་ནི་སྦེ། སྨན་ཁང་གི་ཞབས་ཏོག་ལགས། གཉིས་པ་ཟེརཝ་ད་ལུ་ཨེ་ཇུ་ཀེ་ཤཱན་མས་ལགས། ང་བཅས་ཀྱི་ཤེས་རིག་གི། ཤེས་རིག་གི་ད་ལྟོ་ང་བཅས་ནང་ལུ་དཀའ་ངལ་འདི་གཡོག་མ་ཐོབ་པའི་དཀའ་ངལ། ཤེས་རིག་གི་སྤུས་ཚད་ལེགས་ཤོམ་མེད་པའི་དཀའ་ངལ། དེ་འབདཝ་ད་གཞུང་གི་འཆར་གཞི་ག་ཅི་ར་བརྩམ་རུང་གཡོག་འཕྲལ་དང་འཕྲལ་ཐོབ་ནི་གི་ལས་རིམ་ཅིག་སྒྲིགཔ་མ་གཏོགས་ཅིག་འཕྲལ་དང་མཇུག་གི་མནོ་བསམ་བཏང་སྟེ་གིས་སྦེ་དུས་ཅི་འགོ་བཙུགས་ཏེ་གིས་སྦེ་ང་བཅས་ལས་སྣ་འདི་གིས་ལོ་15 20 30་འགྱོ་ནི་ཨིན་ཟེར། ལོ་15 20 30་གི་རྒྱབ་ལས་འབད་བ་ཅིན་ང་བཅས་གཡོག་མ་ཐོབ་ག་ཡང་གཡོག་མ་ཐོབ་པའི་མེདཔ་སྦེ་བཟོ་ནི་ཨིན་ཟེར་མི་དམིགས་ཡུལ་བསྐྱེདཔ་མེན་མས། གཡོག་མ་ཐོབ་པའི་མི་ལྔ་ཡོད་པ་ཅིན་མི་ལྔ་ལན་གནམ་གྲུ་ཅིག་ནང་བཙུགས་ཕྱི་ཁར་བཏང་བཞག། ང་བཅས་རྒྱལ་ཁབ་ནང་བརྒྱ་ཆ་ལས་བརྒྱ་ཆ་གཡོག་བྱིན་ཚར་ཡི་ཟེར་མི་འདི་ཁུངས་ལོག་ཐོན་འོང་ད་ལོ་གཉིས་གསུམ་ཅིག་རྒྱབ་ལས། ད་ཨ་ནི་བཟུམ་འབདཝ་ད་དམིགས་ཡུལ་འདི་ག་དེ་སྦེ་བསྐྱེད་དོ་ཟེར་བ་ཅིན་འཕྲལ་དུས་ཤུལ་ལས་གནམ་མེད་ས་མེད་སྟབས་མ་བདེ་བར་སྡོད་མི་གཡོག་མ་ཐོབ་མི་འདི་ཚུ་གིས་གཡོག་ཅིག་བྱིན་དགོ་པས། དེ་འབདཝ་ད་ཡུན་བརྟན་དུ་ཕན་མི་གི་སཱས་ཊེ་ནེ་བཱལ་པི་ལེནསི་ཅིག་ང་བཅས་ཀྱིས་ཏེ་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་སྦེ། ད་རེས་ཁྱོད་ར་གསུང་དོ་བཟུམ་སྦེ་དུས་ཚོད་མེདཔ་ལས་ནཱ་གཟིགས་མི་འདི་ཚུ་ག་ར་གིས་ང་བཅས་ཀྱི་ཁས་བླངས་གསལ་བསྒྲགས་ཁྱོད་ར་ལས་ར་འགོ་བཟུང་སྟེ་ཏེ་ང་ཀི་དེབ་ཀྱི་ཀོ་པི་ཅིག་ཕུལ་འོང་ལགས། ད་ཨ་ནི་ལེགས་ཤོམ་སྦེ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། སློབ་གྲྭ་གི་ཧོངས་ལས་སློབ་དཔོན་མ་ལང་མི་དཀའ་ངལ་འདུག། སློབ་དཔོན་ལེགས་ཤོམ་མེད་པའི་གི་དཀའ་ངལ་འདུག། སློབ་ཕྲུག་དང་སློབ་དཔོན་ཚུ་གི་བར་ན་འབྲེལ་བ་ལེགས་ཤོམ་སྦེ་འཐབ་མ་ཚུགས་པའི་གི་དཀའ་ངལ་འདུག། གཡོག་འདི་ལེ་ཤ་ཡོད། གཡོག་འཚོལ་མི་གཡོག་འདི་གཡོག་མང་ཟེར་མས། དེ་འབདཝ་ད་གཡོག་འདི་ལེན་མི་མིན་ནུག་ཟེརཝ་ད་ལུ་ཨ་ནི་སྐྱོན་འདི་ག་ར་ང་བཅས་སློབ་གྲྭ་ནང་ལས་ར་འོངམ་མས་ཟེར། ཨ་ནི་ལོ་ལྔ་ནང་ལུ་གྲུབ་འབྲས་མ་ཐོན་འདི་གིས་བོཊ་ཐེབས་མི་ཐོབ་འདི་གིས་འོང་དོ་མས་ལགས། ག་ཅི་དེ་ལུ་འཆར་གཞི་བརྩམ་མི་མིན་ནུག། ཏེ་ང་བཅས་མཉམ་རུབ་ཚོགས་པ་འབད་བ་ཅིན་ལོག་བོཊ་མ་ཐོབ་ནི་གི་ཚ་གྱང་མེད་ཟེར་ཞུ་ནི་སྦེ། ལོ་ལྔ་གཞུང་སྐྱོང་གི་གོ་སྐབས་གནང་ད་པ་ཅིན་འཕྲལ་དང་མཇུག་གི་དོན་ལུ་མནོ་བསམ་བཏང་ནི་གི་སྦེ་ལོ་ལྔ་གི་དོན་ལུ་མེན་པར་ང་བཅས་ཀྱིས་ལོ་15 20 30 40 གི་རྒྱབ་ལས་གྲུབ་འབྲས་ཐོན་ནི་གི་འཆར་གཞི་ཅིག་ཚུ་འགོ་བཙུགས་ནི་གི་ཏེ་ལས་སྣ་ལེ་ཤ་བརྩམས་བཞག་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཅི་ད་ལྟོ་དང་པ་ད་ལཱ་གཡོག་དང་ཤེས་རིག་གི་ནང་ལུ་མ་འགྱོ་ཧེ་མ་ལུ་ད་སྨན་ཁང་ནང་ལུ་ཏེ་ཞབས་ཏོག་གསོ་བའི་གི་ཞབས་ཏོག་ལེནམ་ད་ལུ་ཁྱད་པར་གྱི་སྐོར་ལས་དེ་སྦེ་ཞུ་གནང་འབདཝ་ད་ལུ་མ་གཞི་གི་ཏེ་ནཱ་གིས་ད་ལོ་ལྔ་གི་དོན་ལས་མེན། ད་ཡུན་བརྟན་གྱི་ཐོག་ལུ་སྦེ་གནས་ཐབས་ལུ་ཏེ་དེ་སྦེ་ཕྱག་ལཱ་གནང་ནི་ཟེར་བ་ཅིན་ད་ལོ་ལྔ་གི་རིང་ལུ་ཏེ་ག་ཅི་གནང་ནི་ཨིན་ཟེར། ད་ཡུན་བརྟན་གྱི་ཐོག་ལུ་འབདཝ་ད་ཚོགས་པ་ལོག་སྟེ་ར་ད་ལོ་ལྔ་གི་རྒྱབ་ལུ་འབྲུག་མཉམ་རུབ་ཚོགས་པ་འདི་མ་ཐོབ་པ་འབད་བ་ཅིན་འདི་ཚོགས་པ་གཞན་མི་གིས་ལག་ལེན་འཐབ་བཏུབ་ག། ཨ་ནི་འབདཝ་ད་ལུ་རྒྱལ་ཁབ་ནང་ལུ་ཡུན་བརྟན་འདི་ག་དེ་སྦེ་གནས་ཚུགས་ག་ཟེར་མི་ཅིག་ལགས། སྟབས་མ་བདེཝ་སྦོམ་ཤོས་ར་ཨ་ནི་2008ལས་འགོ་བཙུགས་ཏེ་གིས་ཨ་ནི་ཡར་སོ་ཡི་ཟེར་ཞུ་ནི་སྦེ། སྲིད་ཚོགས་གཅིག་གིས་ལཱ་འགོ་བཙུགས་བཞག་སྦེ་དེའི་ཤུལ་མ་དེ་སོར་ཏེ་གིས་སྦེ་སྲིད་ཚོགས་གཞན་མི་གཅིག་གིས་གཞུང་སྐྱོང་འབད་ད་ཡི་ཟེར་བ་ཅིན་ཧེ་མ་གི་འགོ་བཙུགས་གནང་མི་གི་འཆར་གཞི་འདི་ཚུ་འཕྲོ་མཐུད་དེ་མི་འབད་ཟེར་མི་འདི་འཕྲོ་མཐུད་དེ་མི་འབད་ནི་འོང་། འདི་ཆ་མེད་བཏང་ད་འོང་ཟེར་མི་གི་མི་སེར་ལུ་ཚོར་སྣང་ཅིག་འདུག་ལགས། ནཱ་གིས་དེ་སྦེ་ར་གསུངས་དེས་པ། ཨ་ནི་ཚོར་སྣང་ཡོད་མི་འདི་འདས་པའི་གཞུང་གཉིས་ཀྱིས་ཕྱག་ལཱ་མཛད་མི་འདི་ཚུ་གི་སྐྱོན་མེན་ན་ཟེར་ང་ར་གིས་དེ་སྦེ་ཚོརཝ་མས་ཟེར་ཞུ་ནི་ལགས། ང་བཅས་ཀྱིས་འབད་བ་ཅིན་གཞུང་ག་གིས་དབུ་བརྙེས་ཏེ་གིས་སྦེ་ཕྱག་ལཱ་མཛད་རུང་མཛད་དེ་ང་བཅས་རྒྱལ་ཁབ་ཀྱི་དོན་ལུ་ཨིན་ཟེར། ང་བཅས་ར་མི་སེར་གྱི་དོན་ལུ་ཨིན། དམངས་གཙོ་ཚོགས་པ་དང་ཕུན་སུམ་ཚོགས་པ་གིས་མཛད་བཞག་མི་གི་ཕྱག་ལཱ་ཚུ་ཌོག་ཊར་བློ་གྲོས་ངེའི་དོན་ལུ་ཡང་ཨིན་ཟེར། ངེའི་ཨའི་དང་ཨ་པ་གི་དོན་ལུ་ཡང་ཨིན། ང་བཅས་འབྲུག་པའི་མི་སེར་ག་ར་གི་དོན་ལུ་ཨིན་ཟེར་མནོ་བསམ་བཏང་སྟེ་གིས་སྦེ་འབད་དོ། ཨ་ནི་འབད་ནི་འདི་གིས་2008 ལས་13ཚུན་ཚོད་ཕུན་སུམ་ཚོགས་པ་གིས་མཛད་བཞག་མི་གི་འཆར་གཞི་ད་རེས་ཡོད་རུང་ང་བཅས་ཀྱིས་ལེགས་ཤོམ་སྦེ་ཕྱག་ཞུ། ཁ་རུ་ཁོང་ལུ་མི་བཏང་ལགས། མཇུག་ང་བཅས་ཀྱིས་བསྡུ་རུང་བསྟོད་པ་འདི་ཁོང་ལུ་ཕུལ་དགོ་པས་ལགས། 2013ལས་18ཚུན་ཚོད་དམངས་གཙོ་ཚོགས་པ་གཞུང་གིས་མཛད་བཞག་མི་གི་འཆར་གཞི་འདི་ཚུ་ཡང་ཁོང་གིས་ག་ར་མཇུག་བསྡུ་ཚུགསཔ་ཟེར་མེད་ལགས། མཇུག་བསྡུ་མ་ཚུགས་པར་ཡོད། འདི་ཚུ་ཡང་བཅོ་ཁ་རྐྱབ་སུ་ཅིག་རྐྱབ། གྲུབ་འབྲས་བརྒྱ་ཆ་ལས་བརྒྱ་ཆ་ལེགས་ཤོམ་སྦེ་སྟོན། ཏེ་ཁོང་གིས་མཛད་མཛད་པའི་གི་སྐབས་ཁོང་གི་སྐབས་མཛད་མཛད་པའི་གི་ལཱ་ཨིན་མས་ཟེར་བཀའ་དྲིན་དགའ་ཚོར་ལུ་ཁོང་ལུ་ཕུལ་སྦེ་ཏེ་འཆར་གཞི་དང་ག་ཅི་ར་བརྩམ་རུང་ཏེ་ང་བཅས་ར་ཆུ་དང་ཨོམ་བཟུམ་སྦེ་འགྱོ་དགོ་ཟེར་ཞུ་ནི་ཨིན་ལགས། ཧ་པ་དང་ཕྱེ་བཟུམ་སྦེ་མེན་མས་ལགས། ད་ཨ་ནི་འབད་ནི་འདི་གིས་ང་བཅས་ཚ་གྱང་ཅིག་ཨ་ནི་ལགས། ད་ཁྱོད་ཀྱི་དྲི་བ་འདི་ང་བཅས་ཀྱིས་འགོ་བཙུགས་བཞག་སྦེ་ཕར་ལོགམ་འདི་གིས་མཇུག་བསྡུ་མ་བཏུབ་པ་ཅིན་ཟེར་མི་འདི་ང་ལུ་དབང་ཚད་མིན་ནུག་ཟེར་ཞུ་ནི་སྦེ། ང་བཅས་ནཱ་གི་དམིགས་ཡུལ་འདི་མི་དབང་མངའ་བདག་རིན་པོ་ཆེ་གི་ཞབས་ལུ་འབྲུག་པའི་མི་ཅིག་ཨིན་ཟེར། པར་ཊི་འདི་རྒྱལ་ཁབ་ཀྱི་དོན་ལུ་ཨིན་ཟེར་བ་ཅིན་གཅིག་གིས་འགོ་བཙུགས་བཞག་སྦེ་གཅིག་གིས་མཇུག་མ་བསྡུ་བར་བཞག་ནི་མི་འོང་ཟེར་ཞུ་ནི་སྦེ། ཨིན་རུང་མེན་རུང་ཏེ་མ་གཞི་ལོག་ང་བཅས་ར་དྲི་ད་རུང་བཏུབ་ལགས། ང་བཅས་ཀྱིས་རྒྱབ་སྐྱོར་ག་དེ་དྲག་དྲག་ཕུལ་འོང་ལགས། ད་བཟུམ་སྦེ་ད་མཇུག་བསྡུ་ར་བསྡུ་དགོ་པའི་ལཱ་ཨིན། སྨན་ཁང་ནཝ་ཚཝ་འབདཝ་ད་གི་དཀའ་ངལ་འདི་ཏེ་ཨིང་སྐད་ནང་ཞུ་དོ་བཟུམ་སྦེ་ཅོའིསི་མེན་ལགས། ཏེ་དགོ་ར་དགོ་པའི་ལཱ་ཅིག་ང་ར་ང་བཅས་ཀྱིས་གཙོ་རིམ་དང་པ་འདི་ཏེ་བཞག་དགོ་མི་འདི་གཙོ་བོ་ར་ང་བཅས་ར་ནཝ་ཚཝ་འབདཝ་ད་གི་ཚ་གྱང་འདི་ལང་མ་དགོཔ་ཅིག་གཟུགས་ཁམས་འདི་སྒྲིང་སྒྲིང་སྦེ་ར་བཞག་ནི་ཡོད་པ་ཅིན་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ཡར་རྒྱས་འགྱོ་ནི་གི་གཙོ་རིམ་དང་པ་འདི་ཨ་ནི་ཨིན་ལགས། ཏི་རུ་བཟོ་ནི་གི་གཙོ་རིམ་མེན་མས་ལགས། རང་གི་གཟུགས་ཁམས་འདི་སྒྲིང་སྒྲིང་སྦེ་བཞག་ད་པ་ཅིན་དེ་གིས་བཟོ་བ་ཐོན་འོང་ཟེར་ལགས། དབུལ་ཕོངས་ཀྱི་དཀའ་ངལ་སེལ་ནི་འདི་དབུལ་ཕོངས་ཀྱི་དཀའ་ངལ་སེལ་ནི་གི་ལས་སྣ་སྒྲིགཔ་ད་ལུ་གཙོ་བོ་ར་ཨ་ནི་མི་སེར་ཚུ་གི་སྲོག་ཞབས་ཏོག་ལེགས་ཤོམ་སྦེ་ཕུལ། གཟུགས་ཁམས་འདི་སྒྲིང་སྒྲིང་སྦེ་བཞག་ད་པ་ཅིན་ལཱ་ཅིག་འབད་མ་དངུལ་ཅིག་བཟོ་དགོ་རུང་བཟོ་ཚུགས། ཚོང་ཅིག་ཉོ་ཚོང་འཐུ་དགོ་འཐབ་རུང་འཐབ་ཚུགས། གནས་སྐོར་ཅིག་འགྱོ་དགོ་རུང་འགྱོ་ཚུགས། ཆོས་ཅིག་འབད་དགོ་རུང་འབད་ཚུགས། དཔེ་ཆ་ཅིག་ལྟ་དགོ་རུང་ལྟ་ཚུགས་ནི་འདི་གིས་ར་ང་བཅས་ཀྱི་གཙོ་རིམ་དང་པ་འདི་ར་སྨན་ཁང་གི་ལས་རིམ་སྒྲིག་དགོ་མི་འདི་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ང་ཌོག་ཊར་ཅིག་འབད་ནི་འདི་གིས་སྨན་ཁང་གི་ལས་རིམ་སྒྲིག་སྒྲིགཔ་མེན། མ་གཞི་ནཱ་མཉམ་རུབ་ཚོགས་པ་གི་གཙོ་རིམ་དང་པ་འདི་སྨན་ཁང་གི་ལས་རིམ་ཡོད་ནི་འདི་གིས་ར་ཏེ་ང་དེ་ནང་ས་ལང་འཛུལ་འཛུལཝ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཅི་ད་ལྟོ་ས་སབ་ར་ཡང་ཅིག་ཞུ་དགོ་ནི་མས་ལགས། ད་རུང་མི་སེར་གྱིས་ཏེ་གོ་བ་ད་ལོག་སྦེ་ལེན་ནི་གི་ཏེ་ཉེན་ཁ་ཡང་འདུག། ད་ག་ཅི་སྨོ་ཟེར་བ་ཅིན་ང་ར་གིས་འབད་རུང་རང་ཅག་གི་བསམ་འཆར་ཨིན། ད་ལྟོ་ནཱ་གཙོ་འཛིན་གྱིས་ཏེ་མི་མང་ལུ་ཞུ་དོ་བཟུམ་སྦེ་འབད་བ་ཅིན་ལོ་ལྔ་གི་ནང་འཁོད་ལུ་ཏེ་གྲུབ་ཚུགས་པ་འདི་ལཱ་ཁག་བཏང་ནི་བཟུམ་སྦེ་གི་ཏེ་སྲིད་བྱུས་དང་ཐབས་ལམ་འདི་ཚུ་ཏེ་ལེགས་ཤོམ་སྦེ་སྒྲིག་བཞག་ནི་ཟེར་བའི་སྒང་ལས་ཏེ་ལོ་ལྔ་གི་ནང་འཁོད་ག་ཅི་ཨིན་ན་མཛད་ནི་ཟེར་ཐུགས་བཞེད་གནང་ནི་མས། ལོ་ལྔ་གི་ནང་འཁོད་ཧ་ལམ་50%དེ་ཅིག་ར་ཏེ་གྲུབ་ཚུགས་པའི་གི་འོས་འབབ་ཅིག་ག་དེ་སྦེ་གཟིགས་དོ་ག། དེ་འབདན་མི་སྟོབས་དྲུང་འཚོ་མཁས་མཆོག་ལཱ་སྦེ་ར་དགོ་ནི་མས་ལགས། ད་དེ་མེན་ག་ར་ད་ལྟོ་གི་གནས་སྟངས་བཟུམ་སྦེ་འགྱོ་མི་དོ་ཅིག་འོང་ཚུགས་ཏེ་མེན་ག་ནཱ་ར་ཐོན་འོང་ལགས། ད་ཨ་ནི་གི་སྲིད་བྱུས་ལམ་སྲོལ་ག་དེ་སྦེ་བརྩམ་དོ་ག་ཟེར་མི་ཅིག་ལགས། ལོ་ལྔ་གི་ཐད་ཁར་གྱི་ལགས། ང་བཅས་ཀྱིས་ད་ལོ་ལྔ་གི་ཐད་ཁར་ལུ་སྒྲིག་མ་ཚུགསཔ་ག་ནི་མེད་ཟེར་ཞུ་ནི་སྦེ་ལགས། གཙོ་བོ་ར་ང་བཅས་ཀྱིས་འཆར་གཞི་འདི་ཚུ་བཟོ་ནི། སྲིད་བྱུས་འདི་ཚུ་བཟོ་ནི་ལགས། འདི་ལོ་ལྔ་ཡང་མི་འགོར་ཟེར་ཞུ་ནི་སྦེ་ལགས། གཙོ་བོ་ར་ང་བཅས་ཀྱིས་འཆར་གཞི་དང་སྲིད་བྱུས་འདི་ཚུ་ལེགས་ཤོམ་སྦེ་བཟོ་བཞག་ད་པ་ཅིན་ཏེ་གྲུབ་འབྲས་འདི་ལས་ཀྱི་ར་ཐོན་འོང་ལགས། ལོ་ལྔ་ནང་ཐོན་འོང་ག་10ནང་ཐོན་འོང་ག་འདི་ཁག་ཆེ་ཧིང་ད་ཡི་ད་ཡི། སྨན་ཁང་གི་འདི་ལོ་ལྔ་ལས་བརྒལ་ཕར་ཕུད་རྐྱབ་བཞག་བཏུབ་པའི་ལཱ་མེན་ལགས། ང་བཅས་ང་ད་རིས་ལཱ་ཅིག་ཡོད་ན་ལོ་མེད་ཟེར་སྡོད་ལོང་མེད་ལགས། ང་ད་རིས་ནཱ་གཉེན་ར་མ་རྐྱབ་ང་ཤི་ལོང་མེད་ཟེར་སྡོད་ལོང་མེད་ལགས། ཨ་ནི་འབད་ནི་འདི་གིས་ལཱ་ག་ཅི་འབད་དགོ་རུང་གཞན་ག་ནི་ཁག་ཆེ་རུང་བཞག་སྟེ་གིས་སྦེ་རང་མེདཔ་རོགས་ལས་འཚོལ་ཏེ་ཨིན་རུང་སྨན་ཁང་གི་ལས་རིམ་འདི་ལོ་ལྔ་མི་འགོར་ཟེར་ཞུ་ནི་སྦེ་ཨིན་ལགས། ལོ་ལྔ་ལས་ཐེབས་འགོར་སོང་པ་ཅིན་ང་འཐུས་ཤོར་བའི་གྲངས་སུ་ཨིན་ལགས། ད་འཆར་གཞི་གཞན་མི་འབད་བ་ཅིན་ཏེ་ང་བཅས་རའི་དབང་པོ་དང་བསྟུན་བསྟུན་ཏེ་ང་བཅས་ར་ཐངམ་འདི་ཉིནམ་དུས་དང་བསྟུན་ཏེ་ཟེར་ལྟ་ཡི་ལྟ་ཡི་འབད་གེ་ཞུ་ནི་སྦེ། སྨན་ཁང་གི་ལས་རིམ་ཨིན་ཟེར་བ་ཅིན་ང་བཅས་ཀྱི་ཁས་བླངས་གསལ་སྒྲོན་ནང་ཚུད་མི་གི་ལས་རིམ་འདི་གཡུས་ཁ་གི་མི་སེར་ཚུ་ཐིམ་ཕུག་འོང་མ་དགོཔ་ཅིག། ཐིམ་ཕུག་གི་མི་སེར་ཚུ་ཏེ་ཀོལ་ཀ་ཏ་འགྱོ་མ་དགོཔ་ཅིག། ང་བཅས་རའི་རྒྱལ་ཁབ་ནང་ར་སྟོན་ནི་འབད་མི་འདི་ཏེ་ང་བཅས་དམིགས་ཡུལ་ལས་དེ་སྦེ་བཀོད་ཅི། དེ་འགྲུབ་མ་ཚུགས་པའི་གི་དཔེ་རྩ་ལས་མི་སྲིད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ང་བཅས་ཀྱི་འཆར་གཞི་ལས་སྣ་གཞན་མི་ནང་ག་ཅི་ར་བརྩམ་རུང་ ལོ་ལྔ་ནང་སྒྲུབ་ཚུགསཔ་གི་འགོ་བཙུགས་སྦེ་མཇུག་བསྡུ། ལོ་ལྔ་ནང་རང་གི་དུས་ཚོད་འདི་ཚང་དོ་ཟེར་ང་ལས་གནམ་མེད་ས་མེད་སྐྱ་ཚ་ནང་རྡོ་རྐྱབ་དོ་བཟུམ་སྦེ་ཡར་འགྱོ་ཡར་གྱི་བགོ་བཤའ་རྟེན་འབྲེལ་འབདཝ་དྲག་ག་མར་འགྱོ་མར་གྱི་ལས་འགྱོ་ལཱ་མཇུག་བསྡུཝ་དྲག་ག་འབད་དགོ་པ་ཅིན་ད་ཨ་ནི་གཞུང་འདི་ང་བཅས་རྒྱལ་ཁབ་ལུ་ཁྲལ་དང་རྒྱུ་ལུ་གནམ་མེད་ས་མེད་གནོད་འོང་ཟེར་ཞུ་ནི་སྦེ་ཨིན་ལགས། འཆར་གཞི་ལས་སྣ་ག་ཅི་ར་འབད་རུང་ཞིབ་འཚོལ་ཚུ་ལེགས་ཤོམ་སྦེ་འབད། མི་སེར་དང་གཅིག་ཁར་འབྲེལ་བ་འབད། ཨིན་རུང་མེན་རུང་པར་ཊི་ཅིག་རང་ཐོབ་ཆེ་བ་ཅིན་ང་གིས་ལྕོགས་ང་གིས་ཤེས་ཟེར་འབད་ནི་མེན་ལགས། ང་བཅས་རྒྱལ་ཁབ་ནང་ལུ་གནམ་མེད་ས་མེད་ཡོན་ཏན་མཁས་དྲགས་རིག་པ་ཡོདཔ་ལྕོགས་གྲུབ་ཡོད་པའི་གི་གཞུང་གཡོགཔ་ལེ་ཤ་ཡོད་ལགས། ཨ་ནི་གཞུང་གཡོགཔ་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་གནས་སྐབས་སུ་ཁོང་ལས་འཚོལ་ཞིནམ་ལས་ཏེ་སྲིད་བྱུས་ཀྱི་རྒྱབ་སྐྱོར་འདི་ང་བཅས་ཀྱིས་ཕུལ་སྦེ་ཏེ་ལཱ་སྒྲུབ་སྟེ་ལེགས་ཤོམ་སྦེ་གཅིག་ཁར་འབད་ནི་གི་སྨོན་ལམ་བཏབ་དགོ་ཟེར་ཞུ་ནི་སྦེ་ཨིན་ལགས། གཙོ་བོ་ར་ང་བཅས་སྲིད་བྱུས་ལེགས་ཤོམ་སྦེ་བརྩམ་ད་པ་ཅིན་ཏེ་དེ་ནང་ལུ་གནམ་ནང་མ་ཚུད་པའི་གི་དཔེ་རྩ་ལས་མེད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ད་འཕྲོ་མཐུད་དེ་ར་ད་ཅི་ད་ནཱ་གི་གཙོ་འཛིན་གྱི་ཁ་ཐུག་སྦེ་མར་ལུ་ཞུ་དོ་བཟུམ་སྦེ་ད་ཤེས་རིག་གི་སྤུས་ཚད་འབད་རུང་ལཱ་གཡོག་གི་དེ་ལས་ང་བཅས་ཀྱི་རིག་རྩལ་དང་ལཱ་གཡོག་གི་གོ་སྐབས་ཡོད་མི་ནི་སྟབས་མ་མཐུན་མི་གི་དཀའ་ངལ་འདི་ཚུ་དེ་སྦེ་ད་མི་མང་ལུ་ཞུ་འབདཝ་ད་ལུ་འདི་ནང་ལུ་ཡང་གཙོ་རིམ་སྒྲིག་སྟེ་གིས་སྦེ་ཕྱག་ལཱ་གནང་ནི་ཟེརཝ་ད་ལུ་དེ་ཡང་ལོ་ལྔ་གི་ནང་འཁོད་ལུ་འབད་ཚུགས་པ་གི་ཏེ་གྲུབ་འབྲས་སྟོན་ཚུགས་པ་དེ་དུམ་གྲ་ཅིག་ལཱ་ཁག་བཏང་ནི་བཟུམ་སྦེ་གི་ང་རང་བཞིན་གྱིས་ཏེ་བསམ་འཆར་ཨིན། དེ་ག་ར་འབད་རུང་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་2013ལས་ར་ཏེ་སྲིད་ཚོགས་ནང་ལུ་འབྲེལ་གཏོགས་ཅིག་མཛད་འབདཝ་ད་ལུ་ད་དེའི་སྒང་ལས་ར་ཏེ་ད་གཞུང་ཕྱོགས་དང་ལྡོག་ཕྱོགས་ཚུ་ལུ་ཏེ་འབྲེལ་བ་ཡོད་པའི་གི་གཙུག་སྡེ་ཚུ་ལུ་ཡང་ད་འཕྲོ་མཐུད་དེ་གིས་ར་ཕྱག་ལཱ་གནང་དོ་བཟུམ་སྦེ་གི་ཏེ་ལམ་སྟོན་དང་རྒྱབ་སྐྱོར་འདི་ཚུ་ག་དེ་སྦེ་ཕུལ་ག་ཟེར། ཡང་ད་རེས་ནཱ་ཏེ་བཙག་འཐུ་རནམ་ད་ཙམ་ཅིག་ད་འབྲུག་མཉམ་རུབ་ཚོགས་པ་གིས་དེ་སྦེ་ཨིན་ཧེ་མ་གིས་མ་མཛད་པས་ཟེར་དེ་སྦེ་གསུངས་མི་ཨིན་ན་ཟེར་མི་ཅིག་ལགས། ད་ལཱ་གཡོག་དང་ཤེས་རིག་གི་ཁ་ཐུག་ལས། ཨ་ནི་ང་བཅས་ལུ་སེམས་བློ་ཕམ་སྦོམ་ཤོས་སྦོམ་ཤོས་འདི་ང་བཅས་རྒྱལ་ཁབ་ནང་ལུ་སྲིད་བྱུས་ནང་ཡང་ཧིང་སངས་ས་སྦེ་ཚུད་དེ་མིན་ནུག། འདས་པའི་གཞུང་གཉིས་ཀྱིས་གོ་སྐབས་དེ་སྦེ་མ་གནང་ལགས། ང་བཅས་པར་ཊི་སྲིད་ཚོགས་ཚོགས་ཁང་ནང་མེད་མི་པར་ཊི་འདི་ཚུ་ལུ་གོ་སྐབས་ག་ནི་གནང་མི་བཏུབ་པས་ཟེར་ཞུ་ནི་སྦེ། ང་བཅས་ཀྱིས་ལོག་ཅི་ལོག་ཅི་ཞུ་ཡི། ང་བཅས་ཀྱིས་ཤེས་ཤེསཔ་མཐོང་མཐོངམ་ཡང་ལོག་ཅི་ལོག་ཅི་ཞུ་ཡི། གསོ་བའི་གི་ཞབས་ཏོག་གི་སྐོར་ལས་ཡར་རྒྱས་གཏང་དགོ་པའི་ལོ་རྒྱུས་ག་དེ་སྦེ་གཏང་དགོཔ་ཨིན་ན་ག་ཅི་དགོཔ་ཨིན་ན་ཡི་གུ་བྲིས་འབག་སྟེ་གིས་ར་ཏེ་ལྷན་ཁག་ནང་དེ་སྦེ་ཕུལ་ཡི་ཟེར་ཞུ་ནི་སྦེ། ཨིན་རུང་དེ་རུ་གསན་ན་བཞག་ན་རུང་ཁོང་རའི་གི་དབང་ཚད་འདུག། གསན་མི་མིན་ནུག་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཁྱོད་ཀྱི་དྲི་བ་འདི་ལུ་ཏེ་ངེ་གི་ལན་འདི་ག་ཅི་སྨོ་ཟེར་བ་ཅིན་འབྲུག་མཉམ་རུབ་ཚོགས་པ་གི་དབང་ཚད་མཐོ་མནོ་སྟེ་ར་ཡོད། མཐོ་བ་ཅིན་ང་བཅས་ཀྱིས་དང་པ་ར་གཙོ་རིམ་དང་པ་འདི་ལུ་ང་བཅས་ཀྱིས་ལས་རིམ་འདི་ག་ཅི་སྒྲིག་ནི་ཟེར་བ་ཅིན་རྒྱལ་ཁབ་ནང་ལུ་གནས་སྟངས་ཁག་ཆེ་ཏོག་ཏོ་ཁྲལ་དང་རྒྱུ་ལུ་ཕན་མི་གི་ལས་སྣ་འདི་ཚུ་ག་ར་ང་བཅས་ར་སྲིད་ཚོགས་རྒྱལ་ཁབ་ནང་ཡོད་མི་གི་སྲིད་ཚོགས་ཚུ་ག་ར་གདན་འདྲེན་ཞུ་ཞིནམ་ལས་གཅིག་ཁར་སྦེ་སྡོད་དེ་གིས་སྦེ་ལཱ་འབད་ནི་གི་རེ་བ་ཡོད་ཟེར་ཞུ་ནི་སྦེ། ཁོང་ཆ་ཁྱབ་ཀྱི་དཀའ་ངལ་འདི་ག་དེ་སྦེ་སེལ་ན་ཟེར། ཨ་ནི་རྒྱལ་ཁབ་འདི་ཁྲལ་དང་རྒྱུ་ལུ་ལེགས་ཤོམ་སྦེ་བཞག་དགོ་པ་ཅིན་དམངས་གཙོ་གི་ལམ་ལུགས་སྒྲིང་སྒྲིང་སྦེ་བཞག་དགོ་པ་ཅིན་པར་ཊི་གཅིག་དང་གཉིས་ཀྱིས་མི་བཏུབ་ལགས། ང་བཅས་ཀྱི་ཚོར་སྣང་ལུ་པར་ཊི་ནང་བཅའ་མར་གཏོགས་མི་ཚུ་གི་ད་ཚོར་སྣང་ག་དེ་སྦེ་འདུག་ཟེར་བ་ཅིན་རང་གི་པར་ཊི་འདི་གནམ་མེད་ས་མེད་སྒྲིང་སྒྲིང་བཟོ་ནི་གི་སྨོན་ལམ་བཏབ་མས་ལགས། པར་ཊི་གཅིག་དང་གཉིས་གནམ་མེད་ས་མེད་ཤུགས་ཐོན་ཆོག་པ་ཅིན་ཐོན་སོང་པ་ཅིན་དམངས་གཙོ་གི་ལམ་ལུགས་འདི་མེདཔ་འགྱོ་ཡི་ལགས། ཨ་ནི་ནཱ་གིས་འདི་ག་དེམ་ཅིག་མཁྱེན། ང་བཅས་ནཱ་གཟིགས་མི་འདི་ཚུ་ག་ར་གིས་ཨ་ནི་མཁྱེན་དགོཔ་ཁག་ཆེ་ཟེར་ཞུ་ནི་སྦེ། པར་ཊི་སྒྲིང་སྒྲིང་བཟོ་ནི་འདི་ཁག་མི་ཆེ་ལགས། དམངས་གཙོ་གི་ལམ་ལུགས་སྒྲིང་སྒྲིང་བཟོ་ནི་འདི་ཁག་ཆེ་ཟེར་ཞུ་ནི་སྦེ། དམངས་གཙོ་གི་ལམ་ལུགས་འདི་སྒྲིང་སྒྲིང་བཞག་དགོ་པ་ཅིན་ལྕོགས་གྲུབ་ཡོད་མི་གི་པར་ཊི་འདི་ཚུ་ལུ་ལོ་ལྔ་ལྔའི་བར་ན་གོ་སྐབས་སོ་ཡི་སོ་ཡི་གནང་པ་ཅིན་ཏེ་ང་བཅས་དམངས་གཙོ་གི་ལམ་ལུགས་སྒྲིང་སྒྲིང་ཡོད་པའི་དཔེ་རྒྱལ་ཁབ་ནང་ལུ་མི་སེར་ག་ར་ཤེསཔ་མཐོངམ་ཡོད་པའི་གི་རྟགས་མཚན་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་དུས་ཅི་ང་ར་མནོ་བསམ་འདི་ག་དེ་སྦེ་བཏང་དོ་ཟེར་བ་ཅིན་2018ཀྱི་བཙག་འཐུ་འདི་ང་བཅས་པར་ཊི་བཞི་གི་ནང་འཁོད་ལུ་མེན་པར་ཞིན་ན་2018ཀྱི་བཙག་འཐུ་འདི་ང་བཅས་རྒྱལ་ཁབ་ནང་ལུ་མི་འབྱུང་ཁུངས་ཡོདཔ་མང་ག་མེདཔ་མང་ག་ཟེར། ང་བཅས་རྒྱལ་ཁབ་ནང་ལུ་མི་མནོ་ཤེས་མི་མང་ག་མནོ་མ་ཤེས་མི་མང་ག་ཟེར། ང་བཅས་རྒྱལ་ཁབ་ནང་ལུ་ང་བཅས་ར་གཙོ་བོ་གསུམ་ལུ་གནམ་མེད་ས་མེད་གཙོ་བོ་བཏོན་ཏེ་གིས་ཕྱག་ཞུ་མི་གི་མི་མང་ག་ཉུང་ག་ཟེར་བཙག་འཐུ་འདི་ཨ་ནི་ལུ་མེན་ན་མནོཝ་མས་ལགས། ག་ཅི་ཟེར་བ་ཅིན་མནོ་ཤེས་མི་མི་མང་པ་ཅིན་འདི་གཞུང་གསོ་དགོ་ཟེར་མི་འདི་ཁག་ཆེཝ་ཤེས་ལགས། ཨ་ནི་ཁག་ཆེཝ་ཤེས་པ་ཅིན་དུས་ཅི་གི་གྲུབ་འབྲས་འདི་མ་འདྲཝ་ཅིག་སྦེ་ཐོན་འོང་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་པར་ཊི་ནང་བཅའ་མར་གཏོགས་མི་རེ་རེ་གཉིས་གཉིས་རང་གི་པར་ཊི་འདི་ར་རྒྱལ་དགོཔ་བཟུམ་པར་ཊི་འདི་གནམ་མེད་ས་མེད་སྒྲིང་སྒྲིང་བཟོ་ས་མཐོངམ་ལས་ཏེ་ང་ཕྱི་རུ་གཉིད་ཡང་ལོག་མི་བཏུབ་པས་ཟེར་ཞུ་ནི་སྦེ། གནམ་མེད་ས་མེད་སེམས་ཤི་སྟེ་འོངམ་མས་ལགས། ད་རྒྱལ་ཁབ་འདི་བཀལ་ས་བཀལ་ར་བཀལ་བ་ཅིན་ཏེ་མི་ངོམ་ཨ་ནི་བཟུམ་ཚུ་གིས་བཀལ་ནི་ཨིན་མས་ཟེར་གྱི་ཚོར་སྣང་འོང་མི་ག་ལས་ཏེ་བཞེས་སྒོ་ཡང་ཟ་དགོ་མ་མནོ་ཕྱི་རུ་གཉིད་ཡང་ལོག་མ་བཏུབ་པར་འོང་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ཐད་ཀར་དུ་ད་ཞུ་དགོ་ནི་མས་ལགས། ད་ང་བཅས་ར་མ་པ་དཔྱེ་གཏམ་ལུ་ཡང་འདུག་ལགས། ད་ལབ་ལུགས་གཅིག་ལུ་གོ་ལུགས་གཉིས་དང་ལྟ་ལུགས་གཅིག་ལུ་མཐོང་ལུགས་གཉིས་ཟེརཝ་ད་ལུ་མི་མང་ཤོས་ཅིག་གིས་ད་སྤྱི་ཚོགས་གཉིས་པ་མཇུག་བསྡུ་ད་གསུམ་པ་ནང་ཨིན་མས། ཨ་ནི་འབདཝ་ད་ལུ་ད་ཚོགས་པ་ག་ར་གི་ད་ལྟ་བ་དང་གཞི་རྩ་ཁས་བླངས་འདི་ཚུ་འབདན་ག་ར་ཅོག་ར་འཐདཔ་སྦེ་སླབ་ཐངས་ཀྱི་སོ་སོ་ཅིག་ར་ཨིན་མས་ཟེར་སླབ་ད་ལུ་ད་འདི་ནང་ལུ་མང་ཤོས་ཅིག་ད་འུ་སྡུག་ཐང་ཆད་པའི་གི་ལོ་རྒྱུས་ཚུ་མི་སླབ་མི་ལེ་ཤ་ཐོནམ་འབདཝ་ད་ལུ་འདི་ནང་ལུ་ནཱ་གི་ད་ཚོར་སྣང་ག་དེ་སྦེ་བྱུང་དོ་ག་ལགས། འུ་སྡུག་ཐང་ཆད་ཟེརཝ་ད་ལུ་ཚོགས་པ་ནང་བཅའ་མར་གཏོགས་མི་ག་གི་ཨིན་རུང་ད་ཚོགས་པ་ག་བཟུམ་འོང་དེ་ར་འདི་གི་ཕྱག་ལཱ་འདི་ངོ་མ་འདི་མཛད་ཚུགས་པ་འདི་ལཱ་ཁག་བཏང་། དེ་ད་ལུ་ཚོགས་རྒྱན་གྱི་དེ་ལས་ད་དེ་སྦེ་ཞལ་ལས་གསུངམ་ཙམ་ཅིག་མེན་ན་ཟེར་མི་འདི་ལགས། ཨ་ནི་ང་བཅས་ར་ད་གཡུས་ཁ་ལས་ཕར་སླབ་སྲོལ་བཟུམ་ཨིན་ལགས། ཟ་ག་མ་ཟ་གདོང་འབད་ག་མ་འབད་ཤུལ་ཟེར། ཨ་ནི་ལེགས་ཤོམ་སྦེ་སླབ་ཞིན་ན་ད་ང་བཅས་ར་འདས་པའི་གི་ལོ་10ཐམ་ནང་ལུ་སྲིད་ཚོགས་གཉིས་ཀྱི་གོ་སྐབས་གཞུང་སྐྱོང་དང་ལྡོག་ཕྱོགས་དང་གོ་སྐབས་ཐོབ་ཅི། ཁོང་གི་གྲུབ་འབྲས་འདི་བལྟ་ཞིན་ན་ལུ་ བློ་མ་བདེཝ་བཟུམ་ཅིག་འདུག་ཟེར། ད་ལྟོ་ཁྱོད་ར་གིས་གསུང་དོ་བཟུམ་སྦེ་བོཊ་ཀྱི་དོན་ལུ་རྐྱངམ་ཅིག་ར་ཨིན་མས། ཐོབ་སའི་སྒང་ལས་ནི་ཟེརཝ་ཅིག་ག་ནི་མིན་ནུག་ཟེར་བའི་གི་ཚོར་སྣང་བྱུང་སྟེ་ཨིན་པ་ཅིན་ཏེ་ལོ་ལྔ་ལྔའི་བར་ན་སོར་ནི་གི་གོ་སྐབས་བཞག་ཡི་ཟེར་ཞུ་ནི་སྦེ། ང་བཅས་ཀྱིས་ཏེ་ང་བཅས་ར་ཧིང་ཁར་ཡོད་མི་འདི་ཞུ་དགོ་པས། ད་ལྟོ་ལུ་མི་སེར་གྱིས་ཕྱག་ཞུ་ནི་གོ་སྐབས་མ་གནང་འདི་གིས་ཏེ་ང་བཅས་འཐུས་ཤོར་མི་གྲངས་སུ་བཙུགསཔ་ད་འདི་ཨ་ཙི་ཏེ་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ལགས། གཙོ་བོ་ར་ཨ་ནི་ལྕོགས་གྲུབ་ཡོད་ག་མེད་ག་འདི་ཏེ་འགན་ཁུར་འདི་བཀལ་བལྟཝ་ད་ལས་བཀལ་མི་ཤེས་ཟེར་ཞུ་ནི་སྦེ། ང་བཅས་ར་ག་ཏེ་ར་འགྱོ་རུང་ཞབས་ཀྱིས་ལོག་ཅི་ར་གསུང་ནི་ཡོད་ལགས། ཨ་ནི་ལྕོགས་གྲུབ་ཡོདཔ་དང་མེད་པའི་ཁྱད་པར་མེན། མ་གཞི་ན་གོ་སྐབས་ཐོབ་དང་མ་ཐོབ་པའི་ཁྱད་པར་ཨིན་ཟེར། 2008 ལས་13 ཚུན་ཚོད་ཕུན་སུམ་ཚོགས་པ་གིས་ཏེ་དམངས་གཙོ་གི་ལམ་ལུགས་འགོ་དང་པ་ནང་ལས་གཞུང་དང་པ་དབུ་བརྙེསཔ་ད་ཝའི་ལས་རིམ་འདི་ག་དེ་སྦེ་འགྱོ་འོང་ག་མ་ཟེར་མི་ཚ་གྱང་ང་བཅས་ག་ར་ལང་ཡི་སྨོ་ཤིག་ལགས། དེ་རུང་ཕྱག་ལཱ་ལེགས་ཤོམ་སྦེ་ཞུ་ཡི་ལགས། ཕྱག་ལཱ་ལེགས་ཤོམ་སྦེ་ཞུ། གྲུབ་འབྲས་ལེགས་ཤོམ་སྦེ་བཏོན་ཡི། 2013 གྱི་རྩ་ཚོགས་ནང་ལུ་མི་སེར་ཤེས་མི་རྒྱལ་ཁབ་ཀྱི་གནས་སྟངས་ལེགས་ཤོམ་སྦེ་ཤེས་མི་དམངས་གཙོ་གི་ལམ་ལུགས་སྒྲིང་སྒྲི་སྦེ་བཞག་དགོ་ཟེར་མཁྱེན་མི་མང་ནི་འདི་གིས་ཏེ་ང་བཅས་ཀྱིས་གཞུང་སོར་ད་ཡི་ཟེར་ཞུ་ནི་ལགས། གཞུང་སོར་ཞིནམ་ལས་ཏེ་དམངས་གཙོ་ཚོགས་པ་གཞུང་གི་དབུ་བརྙེསཔ་ད་འདི་ཕྲང་སྟེ་ཞུ་ཡི། ང་མ་དགའཝ་ག་ལས་ཡང་མེད། དེ་འབདཝ་ད་དམངས་གཙོ་ཚོགས་པ་གི་གཞུང་འདི་དབུ་བརྙེས་ཚོགས་ཁང་ནང་བྱོན་ཏེ་ཁོང་གིས་འགོ་བཙུགས་བློན་པོ་ལྷན་ཚོགས་ཚུ་དབུ་བཞུགས་གནང་སྦེ་འབདཝ་ད་འདི་རྒྱུ་ཡང་དྲག་ཡི། ཚ་གྱང་ལང་ཅི་ལགས། འབདཝ་ནི་གི་འདི་ལོ་ལྔ་ཕར་བཞག་ལོ་གཉིས་གསུམ་ཅིག་འདྲེ་ཚུགས་ག་མ་ཟེར་ཚ་གྱང་ལང་ཡི། ཨིན་རུང་མི་དབང་མངའ་བདག་རིན་པོ་ཆེ་ར་ཁོ་ར་ར་བཞུགས་པའི་སྒང་ལས་ཏེ་ང་བཅས་ར་ཆ་ཁྱབ་མི་སེར་གྱི་བསོད་ནམས་མས། ཁོང་གིས་ལྕོགས་གྲུབ་འདྲཝ་མ་འདྲཝ་སྟོན་ཏེ་གིས་སྦེ་ཏེ་ལོ་ལྔ་ཕྱག་ལེགས་ཤོམ་སྦེ་ཞུ་ད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ད་ཅི་ང་ཞུ་དོ་བཟུམ་སྦེ་མི་སེར་མནོ་ཤེསཔ་མང་པ་ཅིན་འདི་ཏེ་ང་བཅས་ལྕོགས་གྲུབ་ཡོདཔ་དང་མེད་པའི་ཁྱད་པར་མེན། ང་བཅས་ར་གོ་སྐབས་ཐོབ་དང་མ་ཐོབ་པའི་ཁྱད་པར་ཨིན་ཟེར་སྦེ་མི་དབང་མངའ་བདག་རིན་པོ་ཆེ་གིས་ལོ་སྟོང་ཕྲག་སྟོང་ཕྲག་ལུ་ཕན་མི་གི་གསུང་བཤད་དེ་སྦེ་གསུངས་བཞག་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གི་གོ་བ་ང་བཅས་མི་སེར་གྱིས་མཁྱེན་དགོཔ་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་འདི་ཚུ་མེདཔ་ལས་བརྟེན་ཏེ་གིས་ད་དྲི་བ་མཇུག་ལགས། ད་མཇུག་འདི་ར་ད་ཁག་ཆེ་ཤོས་ད་ང་བཅས་ར་གི་མི་སེར་གྱི་དོགས་པ་ཅིག་འདི་ཁག་ཆེ་ཤོས་ད་སྲིད་དོན་ཚོགས་པ་ཚུ་ག་ཨིན་ཏེ་ག་ར་འབད་རུང་འགོ་ཐོག་བཙག་འཐུ་ནང་ལས་ཏེ་ག་དེ་སྦེ་བཙག་འཐུ་གྲུབ་ཡར་གྲུབ་སྟེ་གིས་སྦེ་ཏེ་སྤྱིར་བཏང་བཙག་འཐུ་ནང་ལྷོདཔ་སྦེ་འབད་བ་ཅིན་ད་འདི་ནང་ལུ་ཏེ་འདེམས་ངོ་འདི་ཚུ་ལེགས་ཤོམ་མེད་པ་ཅིན་ཏེ་སོ་སོ་ཚོགས་པ་ཚུ་ལུ་ཐུགས་སྒྲིང་སྒྲི་བཟོ་སྟེ་གིས་སྦེ་དེ་སྦེ་མཛད་ནི་ཨིནམ་སྦེ་འབད་བ་ཅིན་འདི་ནང་ལུ་ཏེ་མེདཔ་བཟུམ་སྦེ་གི་ཏེ་ཡིད་ཆེས་མེདཔ་བཟུམ་སྦེ་གི་ཚོར་སྣང་བྱུང་མི་འདུག། ག་དེམ་ཅིག་སྦེ་འབྲུག་མཉམ་རུབ་ཚོགས་པ་འདི་ཏེ་འགོ་ཐོག་བཙག་འཐུ་ནང་ལས་བཙག་འཐུ་གྲུབ་སྟེ་སྤྱིར་བཏང་བཙག་འཐུ་ནང་ལྷོད་ཚུགསཔ་འདྲཝ་ཅིག་འབད་བ་ཅིན་ད་ངོ་ཚབ་དང་འདེམས་ངོ་འདི་ཚུ་གཞན་མི་ཚོགས་པ་རྒྱལ་ཁབ་མ་གཏོགས་ཕན་ཚུན་ནང་ལས་ལེན་ཏེ་གིས་སྦེ་གཞུང་སྐྱོང་མཛད་ནི་ཨིན་ན་ཟེར་མི་ཅིག་ལགས། ལགས། ང་བཅས་ཨ་ནི་པར་ཊི་བཟོ་སྦེ་བཅའ་མར་གཏོགསཔ་ད་ར་ང་བཅས་རྒྱལ་རྒྱལ་ཚུགས། རྒྱལ་བ་ཅིན་གཞུང་སྐྱོང་འབད་དགོ་ཟེར་དམིགས་ཡུལ་བསྐྱེད་དེ་གིས་སྦེ་ཏེ་ང་བཅས་ཀྱི་པར་ཊི་གི་འདེམས་ངོ་འདི་སེལཝ་ད་ར་དེ་སྦེ་སེལ་ཡི་ལགས། ཨ་ནི་འབད་ནི་འདི་གིས་ད་ཁྱོད་རའི་དྲི་བ་ནང་ལུ་མཉམ་རུབ་ཚོགས་པ་རྒྱལ་བ་ཅིན་ཟེར་མས། ད་མཉམ་རུབ་ཚོགས་པ་ར་རྒྱལ་སོང་པ་ཅིན་འདི་ཏེ་ང་བཅས་འདེམས་ངོ་ཁལ་གཉིས་དང་བདུན་ག་ར་ཁྱོད་ར་གིས་གཟིགས་ས་འདུག། མཁྱེན་ས་འདུག། ང་བཅས་ཀྱིས་འདི་ཏེ་ད་གྲ་སྒྲིག་ཡོད་ཟེར་ཞུ་ནི་སྦེ། གྲ་སྒྲིག་ཡོད་ཟེརཝ་ད་ལུ་ཏེ་མི་གསོག་དགོ་པའི་ལོ་རྒྱུས་མེན་ཟེར་ཞུ་ནི་སྦེ་ལགས། ང་བཅས་ག་དེམ་ཅིག་སྦེ་གོ་སྐབས་གནང་ད་པ་ཅིན་ཏེ་ང་བཅས་ར་ཡོད་མི་མི་སེར་འདི་ཚུ་གིས་ར་ཏེ་གཞུང་སྐྱོང་ནི་གི་དོན་ལུ་ང་བཅས་ཉམས་ཚད་ག་ནི་ཡང་མེད། གྲ་སྒྲིག་ཨིན་ཟེར། ང་བཅས་ག་ལས་ཏེ་འདེམས་ངོ་གསོག་དགོ་པའི་གི་ལོ་རྒྱུས་མེད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ག་དེམ་ཅིག་སྦེ་ང་བཅས་བཙག་འཐུ་ནང་ལུ་འགོ་ཐོག་བཙག་འཐུ་ནང་ལུ་འགྱོ་མ་བཏུབ་བཟུམ་ཅིག་འབད་བ་ཅིན་ཏེ་ང་བཅས་ནཱ་བཅའ་མར་གཏོགས་མི་གི་འདེམས་ངོ་འདི་ཚུ་གཞན་ཁར་མ་སོང་ཟེར་སླབ་ནི་གི་དབང་ཚད་ང་བཅས་མེད། བཙག་འཐུ་ལྷན་ཚོགས་ཀྱི་ཁྲིམས་ལུགས་ནང་ལུ་འགྱོ་ཆོགཔ་སྦེ་འདུག། ཨ་ནི་འབདཝ་ད་དེ་ནང་ག་དེ་སྦེ་འགྱོ་འོང་ག་མི་ཤེས་པས། ག་དེམ་ཅིག་སྦེ་ང་བཅས་གོ་སྐབས་ཐོབ་ཆེ་བ་ཅིན་དེ་ནང་སོང་ནི་གི་ཚ་གྱང་ལང་ར་མ་དགོ་པས་ཟེར་ཞུ་ནི་སྦེ་ཨིན་ལགས། པར་ཊི་ག་ལུ་ཡང་སེམས་མ་ཤོར་གྱི་འདེམས་ངོ་རང་ནང་ཡོད་ཞིནམ་ལས་ཏེ་རོགས་ཏེ་སེལ་བཞག་ར་འགེམས་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་འབྲུག་མཉམ་རུབ་ཚོགས་པ་གི་ཏེ་གཙོ་འཛིན་ཏེ་བློ་གྲོས་ཚེ་རིང་གི་ཁ་ཐུག་ལས་ཏེ་ད་རེས་མི་མང་ལུ་ཏེ་ཚོགས་པ་གི་སྐོར་ལས་ཏེ་མ་ཐུབ་ཐུབ་སྦེ་ར་མི་མང་ལུ་ཞུ་ནི། ཏེ་ད་རེས་ནཱ་གིས་བྱོན་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཞུ་ནི། ཏེ་ལས་རིམ་གཟིགས་མི་ཡོངས་ལུ་ཡང་ག་ཅི་ཏེ་བཀའ་དྲིན་ཆེ་ཞུ།